ངེའི་ཨང་རྒས་བུ་མར་སྡོད་ནུག་ཟེར་ཏེ་ངོ་ཤེས་ཏེ་གི་སྦེ་ཏེ་ཡར་མར་བོདཔ་མར་བྱོནམ་ད་ལུ་ད་ཨ་ནི་ཁར་ཚར་གཅིག་ཏེ་གཞིས་བྱེས་སླར་ཡང་འཛོམས་པའི་དུས་ཤིག་འཆར་ཟེར། སྐྱབས་རྗེ་མར་ཐག་རིང་ས་ལུ་བྱོན། ཏེ་ཁོང་ནཱ་ཏེ་སྡོདཔ་ད་ལུ་ཏེ་ཚར་གཅིག་ཏེ་སེམས་ལུ་དགའ་བ་རང་གི་ཕམ་དང་ཕྱདཔ་ད་གི་ཏེ་དགའ་བ་དེ་ཅིག་དང་ཏེ་ད་ཚོར་སྣང་ཅིག་འོང་ནི་ཡོདཔ་ད་ཨ་ནི་མས་ལགས། དུས་ཤིག་འཆར། དེ་ནས་ང་ཡི་ལམ་གྲོགས་བྱེད་མཁན་ཁྱིམ་བདག་བསོད་ནམས་བཀའ་དྲིན་ཅན་དེ་ཕྱིར་ལོག་བྱས། ད་ཨ་ནཱ་ལས་ཏེ་ད་ཁོ་ནཱ་ཚུན་ཚོད་སྐྱེལ་བར་འོང་མི་ཏེ་ད་ཁོ་རའི་གི་ཁྱིམ་མི་སྦྱིན་བདག་ཏེ་བསོད་ནམས་བཀའ་དྲིན་ཅན་ཨིན་གསུངམ་མས། ཁོ་ཡང་ད་ཨ་ནཱ་ལས་ཏེ་ད་སྐྱབས་རྗེ་ནཱ་གཞུང་གི་ཕྱག་ལུ་རྩིས་སྤྲོད་བཞག་སྦེ་ཏེ་ཁོ་ཡང་ལོག་སྟེ་སོང་ཡི་ཟེར་མས་པ། བདག་གི་ཕ་གང་དུ་ཡོད་ཅེས་དྲིས་པས་ཟེར། ད་ཨ་ནི་ཁར་ཨ་པ་མར་མིན་ནུག་གསུངམ་མས་སྐྱབས་རྗེ་གི་ཡབ། ཏེ་སྐྱབས་རྗེ་གིས་ཝ་ངེའི་ཨ་པ་ག་ཏེ་ཡོད་ཟེར་དྲིཝ་ད་ལུ་ཁོ་ཡང་རྟ་མགོ་ཡོད་ཟེར་གསུངམ་མས་གསུངམ་མས། ཁྱོད་རང་ཡང་རེ་ཞིག་རྟ་མགོ་སྡོད་ན་མ་གཏོགས་སྟབས་བདེ་ཞིག་རྩ་ནས་མི་འདུག་ཟེར། རྟ་མགོའི་མིང་ཐོས་པའི་ཐོག་མ་ཡང་དེ་ཡིན་ཅིང་རང་ལ་སེམས་ཀྱི་ཚོར་བ་བདེ་སྡུག་གང་ཡང་མ་བྱུང་གསུངམ་མས། ཏེ་ཨ་ནི་ཁར་ཡབ་མར་མིན་ནུག་ཟེར་མས་པ། ད་ཨ་ནི་ལས་སྐྱབས་རྗེ་གིས་ཡུམ་ལུ་ཝ་ངེའི་ཨ་པ་ག་ཏེ་སྨོ་ཟེར་དྲིཝ་ད་ཨ་པ་ཡང་རྟ་མགོ་ཡོད། ཏེ་ཁྱོད་ར་ཡང་གནས་སྐབས་ཅིག་ཡར་རྟ་མགོ་ཏེ་སྡོད་ན་སྡོད་པ་ཅིན་དྲག་ནི་མས། ད་ནཱ་ཕམ་ག་རྒན་གྱིས་ཐེག་སྦེ་ཁྱོད་ཐག་རིང་ས་ལས་ཕར་སྡོད་དེ་གི་སྦེ་སྟབས་བདེ་ཏོག་ཏོ་ཅིག་མ་པ་ལས་མིན་འདུག་ཟེར། ཏེ་རྟ་མགོ་ཟེར་མི་གི་མིང་དེ་ཏེ་ཨ་ནི་ཁར་དང་པ་གོ་ཡི་ཟེར་མས་ལགས་སྐྱབས་རྗེ་གིས། ཨིན་རུང་སེམས་ལུ་རྟ་མགོ་ཟེར་གོཝ་ད་ལུ་ཚོར་སྣང་དགའ་བ་ལོ་སྐྱོ་བ་ལོ་བདེ་བ་ལོ་སྡུག་བསྔལ་ལོ་ཟེར་ཏེ་ག་ནི་ཡང་མ་བྱུང་ཟེར་མས་ཨིན་མས། ང་བཅས་འབད་བ་ཅིན་ཚོར་བ་བཏང་སྙོམས་འབད་མས་ལགས། ནིའུ་ཊྲལ་ནང་སྦེ་ག་རི་ནང་འབད་བ་ཅིན། རྒྱུན་དུ་རྟ་མགོ་རུ་བཞུགས་མཁན་ཡར་མར་ཕེབས་སྐབས་དང་གནས་སྐོར་མཁན་ངོ་ཤེས་པ་ཚོ་ཉིན་མོའི་གུང་ཇ་དང་མཚན་མོ་ཞག་སྡོད་ཀྱི་གནས་ཚང་བྱང་ཁྱིམ་དེ་ན་ཁེལ། ཕན་ཚུན་ངོ་ཤེས་དག་སྣང་གི་འབྲེལ་བ་ཅན་དུ་གྱུར་ཟེར། ད་སྤྱིར་བཏང་གི་ང་བཅས་ལྟ་བུ་ན་བུ་ཏེ་དེ་ཁར་ཡར་རྟ་མགོ་འགྱོ་སའི་ལམ་འདི་ཕར་ག་ཡི་ཀ་སྦེ་ས་ལས་ཡར་སྦེ་ཏེ་འགྱོ་དགོཔ་ད་ལུ་ཏེ་ཡར་རྟ་མགོ་བཞུགས་མི་གི་སྒྲུབ་སྡེ་དགེ་སློང་འདི་ཚུ་ཡར་དང་མར་བྱོན། དེ་བཟུམ་སྦེ་གནས་སྐོར་འགྱོ་མི་འདི་ཚུ་ཡང་ཏེ་ཡར་དང་མར་འགྱོཝ་ད་ལུ་ཏེ་ངོ་ཤེས་མི་འདི་མི་ཚུ་འོངམ་ད་ལུ་ཏེ་ཨ་ནི་ཁོང་སྐྱབས་རྗེ་བུ་བཞུགས་ས་སྐྱབས་རྗེ་གི་ཡབ་ཡུམ་བཞུགས་ས་འདི་ཏེ་ཡར་ལམ་ཁ་ཨིནམ་ལས་བརྟེན་ཏེ་གིས་སྦེ་དེ་ལས་ཏེ་ཁྲིད་སྐབས་སུ་ཉི་མ་གི་ཇ་གུང་ཇ་ཁྲིད་སྐབས་སུ་ཕྱི་རུ་གི་ཞག་ཏེ་ཡར་གནས་བརྙ་སྡོད་མི་ཨ་ནི་སྦེ་ཏེ་ག་ཡར་ཨ་ནི་ཕོགཔ་ལས་བརྟེན་ཏེ་གིས་སྦེ་ཏེ་ཕན་ཚུན་ངོ་ཤེས་དག་སྣང་གི་འབྲེལ་བ་ཟེར་ཡར་དང་མར་འགྱོ་མི་ལྷག་པར་དུ་ཡར་རྟ་མགོ་ལུ་བཞུགས་མི་གི་སྒྲུབ་སྡེ་པ་ཏེ་དགེ་སློང་འདི་ཚུ་ཏེ་ད་ངོ་ཤེས་དག་སྣང་གི་འབྲེལ་བ་ཅན་དུ་དེ་ལས་བརྟེན་ཏེ་འགྱོ་ཡི་ཟེར་མས་པ། ད་ལྟ་རྒྱ་ནག་ཟམ་པ་ཡོད་སའི་ཕྱོགས་སུ་འགྲུལ་ལམ་གཏན་ནས་མེད་ཅིང་ཟེར། ད་ལྟོ་ཕར་ཁ་ཐུག་ལྕང་ཐང་སྒང་དང་རྒྱ་ནག་ཟམ་པ་ཟེར་སླབ་མས་སྨོ། རྒྱ་ནག་ཟམ་པ་ཟེར་སླབ་དགོ་མི་འདི་ཏེ་ང་བཅས་ར་ཧེ་མ་ལྟོ་ལྡིར་ཕ་ཇོ་འབྲུག་སྒོམ་ཞིག་པོ་གི་དེ་ལས་ཏེ་ཡུམ་བསོད་ནམས་དཔལ་སྒྲོན་ལས་ཏེ་དེ་ལས་སྲས་འཁྲུངསམ་ད་ལུ་ཏེ་ཨ་ནི་གོས་ཕུད་ཀྱི་ཨ་ནི་ཅིག་ནང་ལུ་བཏུམས་ཏེ་གིས་སྦེ་ཏེ་འོངམ་ད་ལུ་ཨ་ནཱ་ལུ་བདུད་ཀྱི་སྤྲུལ་པ་དང་བསྟན་པ་འཛིན་པའི་གི་སྐྱེས་བུ་ཏེ་ཆ་མཉམ་གཅིག་ཁར་ཡོདཔ་ད་ལུ་ཏེ་ལྟོ་ལྡིར་ཕ་ཇོ་འབྲུག་སྒོམ་ཞིག་པོ་གིས་མཁྱེན་ཏེ་གིས་སྦེ་ད་ཨ་ནི་ཏེ་ད་ཡར་མདོ་སྡེ་ནང་ལུ་ད་ལྟོ་ཕར་མདོ་སྡེ་ནང་གི་ཟམ་པ་ལུ་བྱོན་ཞིནམ་ལས་ད་ཨ་ནི་གོས་འདི་བཀག་སྟེ་གིས་སྦེ་ད་ཨ་ནཱ་ལས་ཏེ་ཨ་ལུ་འདི་ཚུ་ཆ་མཉམ་མར་ཆུ་ནང་བཀོ་བཀོ་ཡི་ཟེར་མས་པ་ཡ། ད་དེ་ནང་ལུ་བསྟན་པ་འཛིན་པའི་གི་སྐྱེས་བུ་ཡོད་པ་ཅིན་ཏེ་རང་རང་སོ་སོ་གི་འགྲོ་དོན་དང་འཁྲིལ་ཏེ་གིས་སྦེ་བྱོན་ཟེར། དེ་མ་ཡིན་པ་བསྟན་པ་དང་སེམས་ཅན་ལུ་གནོད་པའི་གི་ཏེ་བདུད་ཀྱི་རིགས་ཡོད་པ་ཅིན་ཏེ་ཆུང་མ་འདི་གིས་གཞུང་ལ་ཁྱེར་འཇུག་ཟེར། ད་ཨ་ནི་སྦེ་ཏེ་མར་མནོ་བསམ་བཏངམ་ད་ལུ་ཏེ་དེ་ནང་ལུ་བདུད་ཀྱི་སྤྲུལ་པ་ཡོད་དོ་མས་པ། ཏེ་ཅིག་མར་ད་ལྟོ་ཨ་ནི་རྒྱ་ནག་ཟམ་པ་ཡོད་ས་ནང་ལས་རྒྱ་ནགཔ་ཅིག་ལུ་ཏེ་སྤྲུལ་ཏེ་གིས་སྦེ་ཐོན་འགྱོ་འགྱོཝ་འབད་ནི་འདི་གིས་རྒྱ་ནག་ཟམ་ཟེར་སླབ་དགོ་མི་འདི་ཨ་ནི་སྨོ་ལགས། ཏེ་ཨ་ནཱ་ལུ་ཟམ་ཡོདཔ་ད་ལུ་ཏེ་ཅིག་ནཱ་ལྕང་ཐང་སྒང་ལུ་ལྷོད་ཀྱི་ཨ་ནཱ་གི་ཐད་ཁར་ལུ་ལྷོདཔ་ད་ལུ་སྤྱང་ཀི་ཅིག་ལུ་སྤྲུལ་ཏེ་སྒང་བདའ་མཛད་འགྱོཝ་ད་ལུ་ལྕང་ཐང་སྒང་ཟེར། ད་ཏེ་ཕར་ལྟོ་ལྡིར་ཕ་ཇོ་གི་རྣམ་ཐར་དང་གཅིག་ཁར་འབྲེལ་བ་ཡོད་པའི་གི་ལོ་རྒྱུས་མས་པ་ལགས། ད་ས་གནས་ལས་བརྟེན་ཏེ་གིས་སྨོ། ད་ཨ་ནི་འབདཝ་ད་ལུ་ད་ལྟ་རྒྱ་ནག་ཟམ་པ་ཡོད་ས་གི་ཕྱོགས་སུ་ལུ་ག་རི་གི་ལམ་ཟེར་མི་འདི་མ་པ་ལས་མེད་ཟེར་མས། ཨ་ནི་སྐབས་སུ་ལུ་དེ་ནང་ལུ་ཡང་ནགས་ཚལ་སྟུག་པོའི་ནང་ཟེར་གནམ་མེད་ས་མེད་ཀྱི་ཚལ་མ་ནགས་ཚལ་སྟུག་དྲགས་སྦེ་ཡོད་པའི་གི་ནང་ལུ་དེ་ལས་ཏེ་རི་ཕག་གིས་ཆུས་གང་བ་ཟེར་རི་ཕག་ལྟེམ་ལྟེ་སྦེ་ཡོད་ཟེར་མས། སྐབས་འགར་དོམ་དང་འཕྲད་པའི་ཉེན་ཁ་ཡོད་ཟེར་མས། ཨ་ནཱ་ལས་ཡར་འགྱོ་བ་ཅིན་ཏེ་དེ་དེ་ཡར་རི་ཁ་མེན་ལོ། དང་ཕུ་ནཱ་ཐིམ་ཕུག་བ་ཛར་ཏེ་ཆུ་བ་ཆུ་གི་ཨ་ནི་ཚལ་མ་ནང་ལས་འགྱོཝ་ད་ག་ཡང་སྤང་མི་ཤོར་ལོ། དོམ་དང་ཕྱད་པས་ཟེར། མར་ལྕང་གླིང་མི་ཐང་གི་ཚལ་མ་གི་སྦུག་ལས་མར་ག་ཡང་སྤང་མི་ཤོར་ལོ། དོམ་དང་ཕྱད་པས་ཟེར། ཏེ་ད་རེས་ནངས་པ་ག་དེ་སྦེ་འདུག་ལགས། གནས་སྟངས་ངོ་། ད་ཨ་ནི་སྦེ་མས། ད་དེ་ཚུ་ལོ་རྒྱུས་སླབ་དོ་ཤེས་མིན་འདུག། ཨ་ནི་འབདཝ་ད་ལུ་དེ་སྒང་ཏེ་ད་རྒྱ་ནག་ཟམ་པ་གི་ཕར་ལས་ཡར་ག་རི་ལམ་ཡང་མ་ཐོན། ཏེ་དེ་ནང་ལུ་ཏེ་གནམ་མེད་ས་མེད་ཀྱི་རི་ཕག་དང་དོམ་འདི་ཚུ་དང་ཕྱད་པའི་ཨིན་ཟེར་མས། དེར་ཞག་ཤས་བསྡད་པའི་མཐར་བདག་གིས་ཕ་ཡས་ཁྲིད་དེ་རྟ་མགོའི་ཕྱོགས་སུ་ཆས་ཟེར། ད་ནཱ་དཀར་སྦི་ས་ཡུམ་དང་ཨང་རྒས་བཞུགས་ས་ལུ་ཏེ་ཉིནམ་ཞག་གཅིག་གཉིས་ཅིག་ཏེ་སྡོད་པའི་ནང་འཁོད་ཏེ་ཡབ་ཡང་ཡར་རྟ་མགོ་ལས་ཏེ་མར་འོང་སྦེ་སྦེ་ད་ཨ་ནཱ་ལས་ཏེ་ཡབ་ཀྱིས་དེ་ལས་ཏེ་སྐྱབས་རྗེ་ཏེ་དགུང་ལོ་15ལས་མ་ལོན་ཅིག་མས་སྨོ་ལགས། ཏེ་ཁྱིད་དེ་གིས་སྦེ་དེ་ལས་ཡར་རྟ་མགོ་གི་ཁ་ཐུག་ལུ་བྱོན་ཡི་ཟེར་མས་ལགས། ད་རྟ་མགོ་གི་ཁ་ཐུག་ལུ་བྱོན་ད་ནི་རྟ་མགོ་གི་དང་ཕུ་གི་ལོ་རྒྱུས་འདི་ཚུ་ཡང་ད་ནི་སྐྱབས་རྗེ་གིས་ནཱ་ལས་མར་དང་ཕུ་གི་གནས་སྟངས་ག་དེ་སྦེ་ཡོད་ག། ད་ཨ་ནི་འདི་ཚུ་ནཱ་ལས་མར་ཁ་གསལ་སྦེ་གསུངས་ཏེ་ཡོད་ལགས། ཏེ་ང་བཅས་ར་གིས་མཁྱེན་དགོཔ་གནམ་མེད་ས་མེད་ཁག་ཆེ། ཏེ་ད་རེས་ནངས་པ་ང་བཅས་ར་ག་ར་ཏེ་ཨ་ལུ་གསརཔ་སྦེ་ཏེ་དེ་ལས་འབད་ཞིནམ་ལས་ཏེ་ཡར་གཏང་དགོ་ཟེར་མི་འདི་ཏེ་ཧེ་མ་ལས་ར་ཨ་ནི་སྦེ་ཏེ་རྩ་ཡི་གནམ་མེད་ས་མེད་ཏེ་ཨ་ནི་སྦེ་ཡོདཔ་འདྲས་མནོ་ཐུགས་རྗེ་ཨ་ནི་སྦེ་གནངམ་མས་པ་ལགས། ཏེ་དེ་སྦེ་མ་པ་ལས་མིན་ནུག་ལགས། ཧེ་མ་གཏང་དགོ་ཟེར་མི་འདི། ད་ཨ་ནི་འབདཝ་ད་ལུ་ད་དེ་རེ་ཞག་ཤས་འདས་པའི་མཐར་ཟེར་ད་ཨ་ནི་དཀར་སྦི་ས་གི་ཏེ་བོད་པའི་གི་གཞིས་ཁྱིམ་འདི་ནང་ལུ་ཏེ་ཡབ་ཡུམ་དང་གཅིག་ཁར་ཏེ་ཉིནམ་གཅིག་གཉིས་ཅིག་སྡོད་པའི་གི་མཐའ་མ་ལུ་ཏེ་ཡབ་ཡང་མར་བྱོན། ཏེ་ཡབ་ཀྱིས་ཏེ་སྤྲུལ་སྐུ་ཅིག་སྤྲུལ་སྐུ་ཟེར་དོ་མེན། ད་སྐྱབས་རྗེ་འཁྱིད་དེ་གི་སྦེ་ཏེ་ཡར་རྟ་མགོ་གི་ཕྱོགས་སུ་བྱོན་ཡི་ཟེར་མས་ལགས། ཏེ་རྡོར་གདན་ནང་ལས་ཡར་འགྲོ་ཡི་ཟེར། ཏེ་ད་རྟ་མགོ་རྡོར་གདན་ཟེར་སླབ་མི་འདི་ཏེ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་གདན་ས་ཨིན། རྡོར་གདན་ནང་ཟེར་རྡོ་རྗེ་གདན་ཨིན་མས། ད་ཨ་ནཱ་ལུ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་མར་བཞུགས། དེ་ལས་ཏེ་ནཱ་ལྷོ་ལུང་པའི་ནང་གི་བླ་མ་ལྷ་པ་འདི་ཚུ་གིས་ཏེ་དམག་རྐྱབ་པའི་སྐབས་སུ་ལུ་ད་ཨ་ནཱ་ལུ་ཏེ་ཕ་ཇོ་འབྲུག་སྒོམ་ཞིག་པོ་གིས་འཁོར་ལོས་སྒྱུར་བའི་རྒྱལ་པོ་ལུ་སྤྲུལ། ཏེ་དམག་གི་དཔུང་བཞི་སྤྲུལ་ཏེ་གི་སྦེ་སྤྲུལ་པའི་དམག་གིས་སྦེ་ཏེ་ཡར་ལུ་གནོན་མ་ཚུགས་པའི་གི་ལོ་རྒྱུས་འདི་ཚུ་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་གི་ཏེ་རྣམ་ཐར་ནང་ཡོད་ལགས། ད་ཨ་ནཱ་འབདཝ་ད་རྡོར་གདན་ནང་ནས་ཏེ་ཡར་འགྲོ་ཡི་ཚེ། རི་ཁྲོད་ཉམས་དགའ་ལ་སྐྱིད་པའི་སྣང་བ་དང་ཟེར་ནཱ་ལས་ཏེ་ཁ་རི་ཁ་ལྟ་རྟ་མགོ་ལྟ་འགྱོ་སྒང་ལས་ཕར་རི་ཁྲོད་ཉམས་དགའ་ཏོག་ཏོ་སྐྱིད་ཏོག་ཏོ་སྐྱིད་པའི་སྣང་བ་ཡང་འདུག་ཟེར། དེ་འབདཝ་ད་ཁ་ཡར་ལྟ་མཛད་བྱོན་དགོ། སྐྱབས་རྗེ་གནམ་མེད་ས་མེད་ཀྱི་ལམ་བྱོན་སོང་ནི་ཅིག་མེན་མས་པ་སྨོ། ད་ཨ་ནི་འབདཝ་ད་ལུ་ཐང་ཆད་པ་ཟེར། ཏེ་ཡར་རི་ཁ་ལྟ་ཁ་མཐོ་ས་ལྟ་འགྱོ་སྒང་ལས་མགོ་ན་བ་སོགས་བདེ་སྡུག་འདྲེས་མ་མྱོང་ཡི་མཐར་ཟེར། ད་གཅིག་ལས་འབད་བ་ཅིན་ཏེ་ཕར་རི་ཁྲོད་དགའ་ཏོག་ཏོ་སྐྱིད་ཏོག་ཏོ་སྦེ་གི་སྣང་བ་ཅིག་ཤར། གཅིག་ལས་འབད་བ་ཅིན་ཁ་ཡར་གྱེན་ལུ་ལྟ་སྟེ་མཛད་དགོ། འུ་སྡུག་ཐང་ཆད། དེ་གིས་མ་དོ་བར་ཏེ་ཁ་མཐོ་ས་ལྟ་སྟེ་འགྱོ་སྒང་ལས་ཏེ་མར་ཚད་པའི་ནང་ལས་འོངམ་འབད་ནི་འདི་གིས་ཨིནམ་འོང་ཏེ་སྨོ་ལགས། བྱོན་བྱོནམ་འབད་ནི་འདི་གིས་དེ་ལས་མགོ་ན་བ་ལ་སོགས་པའི་གི་ད་བདེ་བ་དང་སྡུག་བསྔལ་འདྲེས་མ་མྱོང་ཡི་མཐར་ཏེ་ནཱ་ལས་ཡར་སྦེ་ཏེ་ཡར་རྟ་མགོ་ཆོས་དབྱིངས་ཕོ་བྲང་ཟེར་མི་ནང་ལུ་ཏེ་ལྷོད་ཅི། རྟ་མགོ་ཆོས་དབྱིངས་ཕོ་བྲང་ཟེར་མི་འདི་ཏེ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་གདན་ས་བཅགས་ཏེ་གི་སྦེ་ཏེ་བཞག་པའི་གི་རྫོང་འདི་ལུ་རྟ་མགོ་ཆོས་དབྱིངས་ཕོ་བྲང་ཟེར་སླབ་ཨིན། ཧེ་མ་ཏེ་ད་རྟོགས་ལྡན་ཕ་ཇོ་འབྲུག་སྒོམ་ཞིག་པོ་ཞལ་བཞུགས་པའི་སྐབས་ལུ་ཡང་རྟ་མགོ་ཆོས་དབྱིངས་ཕོ་བྲང་མེད་ལགས། མར་རྟ་མགོ་གནས་ནང་གི་འདི་རྐྱངམ་ཅིག་ར་འོང་ནི་མས། ད་ཨ་ནི་འབདཝ་ད་རྟ་མགོ་ཆོས་དབྱིངས་ཕོ་བྲང་འདི་ཏེ་ལོག་ཤུལ་ཤུལ་རྒྱལ་སྲས་བསྟན་འཛིན་རབ་རྒྱས་ཏེ་སྡེ་སྲིད་ཁྲི་རབས་བཞི་པ་ཨིན་སྨོ་ལགས། ཏེ་ཁོ་བཞུགས་པའི་གི་སྐབས་ལུ་ཏེ་གདན་ས་བཏབ་པའི་སྐབས་སུ་ལུ་ཟླཝ་གསུམ་གྱི་ནང་འཁོད་ནང་ལུ་ཕྱི་སྒྲུབ་ནང་སྒྲུབ་སྦེ་ཏེ་ད་དབུ་རྩེ་ཟུར་12འདི་ད་ཨ་ནི་སྦེ་ཏེ་ད་གྲུབ་པའི་གི་ལོ་རྒྱུས་ཡོད་ལགས། ཤར་ཝང་སྤ་གསུམ་གྱི་མི་ཆ་མཉམ་ར་འོག་ལ་ལུ་བཀུག། ཏེ་དེ་ནང་ལུ་དྲུང་ཡིག་ནོར་བུ་ཟེར་མི་འདི་གིས་འགོ་འདྲེན་མཛད། ད་ཨ་ནི་སྦེ་ཏེ་འབདཝ་ད་ལུ་ཏེ་ད་གནམ་མེད་ས་མེད་མགྱོགས་པ་སྦེ་ཏེ་གྲུབ་པའི་གི་ལོ་རྒྱུས་འདུག། ད་ཨ་ནི་ད་དེ་ཚུ་ཕར་བཞག། ད་དེ་ལས་ཏེ་རྟ་མགོ་ཡར་ཆོས་དབྱིངས་ཕོ་བྲང་ལུ་ཏེ་བྱོན་སྦེ་ཡར་ལུ་ལྷོད་སྦེ་དེའི་སང་ཉིན་ཟེར་དེ་ཚེ་ཕྱི་རུ་ཡར་རྫོང་ནང་ལུ་སྡོད། ཏེ་དེའི་ནངས་པ་དྲོ་པ་སྔ་དྲོ་ཉི་ཤར་གྱི་དུས་ཟེར་དྲོ་པ་ཉིམ་ཤརཝ་དང་བསྟུན་ཏེ་གི་སྦེ་ཏེ་རྗེ་བླ་མ་ད་རྗེ་བླ་མ་ཟེརཝ་ད་ལུ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཨིན་ཟེར་ཡར་ཁ་ཙ་གུ་ལས་གསུངས་དེས་པ་སྨོ། ད་ཨ་ནི་འབདཝ་ད་རྗེ་བླ་མ་ཏེ་སྐྱབས་རྗེ་བསྟན་འཛིན་དོན་གྲུབ་ཏེ་དེ་བ་ཡར་གཟིམ་ཅུང་གསརཔོ་ཟེར་ཡོད་པ་ར་ཡར་ད་ལུ་ཕར་རྫོང་གི་ཕར་ལས་ཡར་སྦེ་མཛད་འགྱོ་དགོ། ཚུར་ཁ་ཐུག་ལས་ཡར་སྦེ་ད་རེས་ཡར་རྒྱལ་སྲས་སྤྲུལ་སྐུ་རིན་པོ་ཆེ་གི་གཟིམ་ཅུང་ཡོད་ས་ཡར་ཨིན་པས། ད་ཨ་ནི་སྦེ་འབདཝ་ད་ལུ་ཏེ་ད་གཟིམ་ཅུང་གསརཔོ་ཟེར་མི་འདི་གི་ཏེ་ཁྱིམ་འདི་ང་བཅས་ར་ཨ་ནི་མ་པ་སྤྱིར་བཏང་གི་མི་ནག་པའི་ཁྱིམ་སྦེ་ཨིན། ཏེ་ཐོག་ཚད་གཉིས་སྦེ་ཡོདཔ་མར་འོག་ཐོག་དང་ཡར་ཐོག་ཁ་སྦེ། ད་ཨ་ནི་ཏེ་ད་དེ་ཁར་སྐྱབས་རྗེ་ཁྲི་ཟུར་རིན་པོ་ཆེ་ཡར་ཏེ་གཟིམ་ཅུང་གསརཔོ་ཟེར་མི་འདི་གི་ཐོག་ཁ་ལུ་བཞུགས་ནུག་ཟེར་མས། ཨ་ནི་གི་སྐུ་མདུན་བཅར། ཏེ་ཐོག་མར་ཞལ་མཇལ་དང་གསུང་ཐོས་པའི་སྐལ་བཟང་། ད་ཨ་ནི་གོ་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་དང་པ་མཇལ་ཡི་ཟེར་མས། ཞལ་མཇལ་གསུང་ཐོས་པའི་གི་ཏེ་སྐལ་བཟང་ཉམས་སུ་མྱོང་ཡི་གི་མཐའ་ལུ་ཏེ་གསོལ་ཇ་གར་པོ་དང་གཡས་ཚོད་སྣུམ་པ་ཅན་གནང་བ་ཟ་མ་ཚར་དཀའ་ངལ་བྱུང་ཟེར། ཏེ་དྲོ་པ་གསོལ་ཇ་ཡར་སྐྱབས་རྗེ་གི་སྐུ་མདུན་ལས་ཨིན་མས་ཟེར་མས། རྗེ་བླ་མ་གི་སྐུ་མདུན་ལས་ཏེ་གསོལ་ཇ་པ་ཇ་ག་ནི་བ་ག་བ་ལུ་ཇ་རྩམ་ལྟོ་དེ་དང་གཅིག་ཁར་ཚོདམ་གཡེར་མ་ཧུམ་ཆོབ་ཆོབ་སྦེ་གནང་སྟེ་འབདཝ་ད་ལུ་པ་ལེ་ཤ་ལུ་ལུ་འོང་ནི་མས། ཏེ་ཟ་མ་ཚར་གྱི་དཀའ་ངལ་བྱུང་ཡི་ཟེར་མས། དེ་དུས་རྗེ་བླ་མ་ཁོང་རྫོང་ནང་གི་གོ་གནས་ཅི་ཡང་མ་བཞེས་པར་གྲྭ་རྒན་དཀྱུས་མའི་ཚུལ་དུ་བཞུགས་པའི་སྟབས་ཀྱིས་རང་གཞན་སུ་ལ་ཡང་སྐུ་མདུན་ཕྱག་འཚལ་བ་སོགས་ཡེ་ནས་བྱེད་དུ་མི་གནང་བ་མ་ཟད་ཟེར། ད་ཨ་ནི་གི་སྐབས་ལུ་ཏེ་ང་བཅས་ར་རྟ་མགོ་སློབ་དཔོན་ཟེར་ཞུཝ་མས། ཡར་གྱི་སྒྲུབ་དཔོན་མས་སྨོ་ལགས། ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་ཏེ་རྫོང་ནང་གི་གོ་གནས་ག་ནི་ཡང་མ་བཞེས་པར་པ་ཏེ། ད་ཨ་ནི་མ་བཞེསཔ་ལས་བརྟེན་ཏེ་གིས་སྦེ་གོ་གནས་ཅི་ཡང་མ་བཞེས་པར་ང་བཅས་ར་གྲྭ་རྒན་དཀྱུས་མ་གི་ཚུལ་ཅིག་སྦེ་ཡོད་ཡོད་བཟུམ་གཟུགས་ཁར་ན་བཟའ་འབད་རུང་ཏེ་བཞུགས་པའི་སྟབས་ཀྱིས་གཞན་ག་ར་སྐུ་མདུན་བཅར་ཏེ་འབད་དེ་འབད་ས་ཅིག་རུང་སྐུ་མདུན་ལུ་ཕྱག་འཚལ་ནི་འདི་ཚུ་མ་པ་ལས་ར་འབད་མི་སྟེར་ཟེར་མས། ད་དེ་གིས་མ་ཚད་མར་གྲྭ་ཚང་ནང་ལས་ང་བཅས་ར་རྫོང་ནང་ལས་ཡར་ལུ་གྲྭ་ཚང་དབུ་མཛད་སྐུ་དྲུང་གནས་བརྟན་ཏེ་རོགས་ཁྱེད་གོ་གནས་ཅན་ག་ར་བྱོན་ཏེ་འབད་ས་ཅིག་རུང་ཕྲང་ཕྲང་ཏེ་ཕར་ཕྱི་ཁར་ཐོན་ཏེ་ཕྱག་དབང་བཅར་བྱོན་བཞུགས་སྦེ་ཨ་ནི་སྦེ་འབད་ཡི་ཟེར་མས། ཁོང་གིས་གཞུང་གྲྭ་ཚང་ནང་རྡོར་སློབ་ཀྱི་གོ་གནས་མ་བཞེས་བར་དུ་ན་བཟའ་སྟོད་གྱོན་ཙམ་ཡང་བཞེས་མ་མྱོང་བའི་ཚུལ་ལ་བསམ་ན། ད་སྐྱབས་རྗེ་ཁྲི་ཟུར་རིན་པོ་ཆེ་དེ་སྒང་རྒྱ་བླ་མ་བཞུགས་ཏེ་འབད་ས་ཅིག་རུང་ང་བཅས་ཀྱིས་སྐུ་པར་མཇལ་ཡི་ལགས། ཏེ་སྐུ་སྟོད་འདི་སེརཔོ་ཅིག་བཞེསཔ་ཨིན་པས། ད་ཨ་ནི་མ་གཏོགས་ཅིག་པོ་སྤྱིར་བཏང་ཏེ་ད་ན་བཟའ་དཀྱུས་མ་སྦེ་རྡོར་སློབ་ཀྱི་གོ་གནས་མ་བཞེས་ཀྱི་བར་དུ་ལུ་ཏེ་ད་གཞན་རྟོགས་པའི་གི་བདག་ཉིད་མཁས་གྲུབ་གཉིས་ལྡན་གྱི་སྐྱེས་བུ་དམ་པ་ཨིན་མས་སྨོ་ལགས། ཏེ་ད་ཨ་ནི་ཨིན་ནི་འབད་དེ་འབད་ས་ཅིག་རུང་སྟོད་གཟི་བརྗིད་ཙམ་ཅིག་ར་མ་བཞེས་པར་ཚུ་ལུ་མནོ་བསམ་བཏངམ་ད་ལུ་ཏེ་ད་རེས་ནངས་པ་ང་བཅས་ར་ཕལ་ཆེ་བ་ཅིག་ལོ་གཞོན་མི་གང་ལས་ཏེ་ད་ན་བཟའ་ཏེ་དང་པ་ར་བཙོད་ཁམ་དེ་ལས་ལུ་མམ་དེ་ལས་སེརཔོ་སྐམ་ནི་གུ་ལས་ཕར་འཛུལ་མ་བ་ཏེ་ཡོདཔ་ཅིག་མ་མ་སེར་བཏང་ཟེར། དེ་ལས་སྟོད་གཟི་འབད་ས་ཅིག་རུང་ཨིན་ཅི་མིན་ཅི་སྟོད་གཟི་བརྗིད་ཀྱི་རེ་བ་ཅིག་ཏེ་རྐྱབ་སྟེ་གི་སྦེ་ཏེ་སྟོད་བརྗིད་ལ་རེ་བ་བྱེད་ཅིང་ཟེར། དེ་གནང་མཁན་མ་བྱུང་ཙ་ན་ཟེར། ད་ཨ་ནི་སྟོད་གཟི་བརྗིད་ཅིག་ཏེ་གནང་མི་མེད་པ་ལགས། ད་ང་བཅས་འདི་ཏེ་དཀའཝ་ག་དེམ་ཅིག་སྤྱད་རུང་སྤྱད། ག་དེ་འབད་རུང་འབད། ག་གིས་མི་ཤེས་པར་སྟོད་གཟི་བརྗིད་ཅིག་ར་གནང་ནི་མིན་ནུག་ཟེར། ཏེ་ད་ཨ་ནི་འུ་སྡུག་ཐང་ཆད་དེ་ཡོདཔ་ཅིག་ལགས། ཨའོ་ད་ཡར་གྲྭ་ས་ནང་ལས་འདི་སྟོད་གཟི་བརྗིད་གནང་ང་བཅས་ཀྱིས་ད་ཟེརཝ་མི་བདེན་མས་ཟེར། ཏེ་མར་ཚོང་ཁང་ནང་ཕར་ཏེ་ད་རེས་ནངས་པ་སྟོད་གཟི་བརྗིད་བཙོང་མ་ཚུགས་པར་སྡོདཔ་མས་སྨོ། ཏེ་ཚོང་ཁང་ལས་ཉོ་སྟེ་གི་རང་ཐག་རང་གིས་བཅད་དེ་གི་ཏེ་ད་གྱོན་མི་འདི་ཚུ་མཐོངམ་ད་ལུ་ཝའི་ག་ཅི་ཟེར་མི་འདི་མནོ་བསམ་བཏང་མེན་ན་ཟེར་སྨོ། བདག་ཅག་གི་སྟོན་པ་བཅོམ་ལྡན་འདས་ཀྱིས་ཏེ་ད་དམར་སེར་ངུར་སྨྲིག་གི་གོས་དེའི་ནང་ལས་ཧྲིལ་པོ་གི་གོས་གྱོན་དགོ་ཟེར། དམན་པའི་གི་ས་བཟུང་དགོ་ཟེར། ད་ཨ་ནི་བཟུམ་གསུངས་མི་འདི་ཚུ་ད་མ་པ་ལས་ར་མི་མཐུན་མས་པ་ཏེ་ལགས། ཏེ་ད་གྲྭ་ས་ནང་འཛུལ་ཏེ་ལོ་གཅིག་གཉིས་ཅིག་ལང་ཁ་འོ་དེ་མ་ཡལ་བར་ལེན། དེ་ལས་ཏེ་སྟོད་གཟི་བརྗིད་མི་གི་རེ་བ་རྐྱབ་ཨིན་མས། ཏེ་ད་ང་བཅས་ར་དཔེ་ཆ་གི་འཛིན་གྲྭ་ཅིག་ཚང་སྟེ་འབད་ས་ཅིག་རུང་ད་ང་འཛིན་གྲྭ་ཚང་ཅི་ཟེར་ཏེ་ཕྲང་ཕྲང་ར་གོ་གནས་སྟོད་གཟི་བརྗིད་ཀྱི་རེ་བ། མཚམས་བསྙེན་སྒྲུབ་ཅིག་བཏང་སྟེ་འབད་ས་ཅིག་རུང་ང་མཚམས་ཨ་ནེམ་ཅིག་བཅད་ཚར་ཡི། ད་འདི་བླམ་ཅིག་མཐོང་འོང་ཟེར། ད་ཨ་ནི་བཟུམ་གྱི་རེ་བ་སྟོད་གཟི་བརྗིད་ཀྱི་རེ་བ་ད་ཨ་ནི་བཟུམ་སྦེ་རྐྱབ་སྟེ་འོངམ་ད་ལུ་ཏེ་ད་ད་རེས་ནངས་ཧེ་མ་གི་ཏེ་ང་བཅས་ར་སྐྱབས་རྗེ་ཁྲི་ཟུར་རིན་པོ་ཆེ་བཟུམ་ཅིག་གི་དབང་དུ་བཏང་བ་ཅིན་ཏེ་ད་རྡོ་རྗེ་སློབ་དཔོན་གྱི་གོ་གནས་མ་བཞེས་ཀྱི་བར་དུ་ལུ་ཏེ་ད་སྟོད་གཟི་བརྗིད་མ་པ་ལས་མ་བཞེས་གསུངས་མས་ཨིན་མས་ལགས། ཨ་ནི་སྦེ་དེ་ནི་རང་ཉིད་ཐོག་མར་བླ་མའི་སྐུ་མདུན་ཕྱག་འཚལ་བའི་གོ་སྐབས་མ་བྱུང་བའི་ཚུལ་ལ་བསམ་ནས་འཕྲོས་པའི་གི་གནས་ཚུལ་ཡིན་གསུངས་མས། ཏེ་ཧེ་མ་ཁོང་ཏེ་ཁོང་རའི་གི་རྩ་བའི་བླ་མའི་གི་སྐུ་མདུན་བཅར་ཏེ་འབད་བའི་སྐབས་ལུ་ཏེ་ཕྱག་འཚལ་བའི་གོ་སྐབས་དེ་མ་ཐོབ་གསུངས་མས། དེ་ཁར་ཕྱག་མ་པ་ར་འཚལ་མི་སྟེར་ཟེར། ད་ཨ་ནི་གི་མནོ་བསམ་ལུ་བཏང་སྟེ་གི་སྦེ་ཏེ་ད་དེ་ལས་འཕྲོས་པའི་གི་གཏམ་ཨིན། ད་ཨ་ནི་ཁར་ལུ་ཏེ་ད་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་ད་རེས་ཁྲི་རབས་70་པ་ལུ་ག་དེ་སྦེ་གསུངམ་སྨོ་ཟེར་བ་ཅིན་མིང་ཅི་ཡིན་གསུངས་པ་ལགས་ཟེར་ཨིན་མས། ད་ཨ་ནི་གི་ཏེ་ཁྱོད་ཀྱི་མིང་ཏེ་ག་ཅི་སྨོ་ཟེར་ཏེ་ད་གསུངམ་ད་ལུ་ཏེ་ད་རང་གི་མིང་འདི་ཞུ་དགོ་པ་ཏེ་སྨོ། ཏེ་ང་བཅས་ར་ག་ར་ཕྱད་དེ་འབད་ས་ཅིག་རུང་ཏེ་དང་པ་ར་ཏེ་དེ་ལས་ཏེ་མིང་འདི་དྲིཝ་མས། ཏེ་ག་དེ་སྦེ་ཟེར་བ་ཁྱོད་མིང་ག་ཅི་སྨོ་ཟེར་ཨིན་མས། ཏེ་ད་ཨ་ནི་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་ཁྱོད་ཀྱི་མིང་ག་ཅི་སྨོ་ཟེར་ཏེ་དྲིཝ་ད་ལུ་ཏེ་ད་ཨ་ནི་སྐྱབས་རྗེ་གི་མིང་གི་རྣམ་གྲངས་འདི་མར་ཏེ་འོག་ལས་ཏེ་ད་ལེ་ཤ་ཡོད་ལགས། སྐྱབས་རྗེ་ཁོ་ར་ལུ་ཏེ་བླ་མ་ལེ་ཤ་ཅིག་བསྟེན་ནུག་སྨོ་ལགས། ད་མིང་གི་རྣམ་གྲངས་བཤད་པར་བྱ་ཟེར་མར་རྣམ་ཐར་གྱི་མཇུག་མཇུག་ལས་འདུག། ཏེ་ཨིན་རུང་ཡང་ཏེ་འགྲེལ་པ་ཏེ་ཡང་གོང་ལས་འདུག་པ། ད་ཨ་ནི་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་དེ་ལས་ཏེ་ཁྱོད་མིང་ག་ཅི་སྨོ་ཟེར་ཏེ་ད་རེས་ཏེ་ཁྲི་རབས་70་པ་ལུ་ད་ཨ་ནི་སྦེ་གསུངམ་ད་ཏེ་ཁོ་རའི་གི་ཨ་པ་གིས་ཏེ་ཞུ་དགོ་པ། ད་མིང་ཨ་ནི་དང་ཨ་ནི་ཡོད་ཡོད་ཟེར། ད་ཨ་ནི་འབདཝ་ད་སྐྱབས་རྗེ་གི་ཏེ་མཚན་གྱི་རྣམ་གྲངས་འདི་ག་དེ་སྦེ་འདུག་ཟེར་བ་ཅིན་བདག་ལ་མིང་གི་རྣམ་གྲངས་ནི་ཇི་ལྟར་ཡོད་པ་ཤེས་སོ་ན་ཟེར་མར་མཇུག་ལུ་འདུག་ལགས། ཆུང་དུས་ད་ང་བཅས་ཆུང་ཀུ་ཅིག་ཁར་ཨ་ལུ་སྐྱེས་རྩིས་བལྟ་ཞིན་ན་ཏེ་སྐྱེས་རྩིས་ཀྱི་མིང་ཅིག་བཏགས་འོང་ལགས། ཏེ་སྐྱེས་རྩིས་ཀྱི་མིང་བཏགསཔ་ད་ལུ་སྐྱེས་རྩིས་ཀྱི་མིང་བཏགས་ཐངས་འདི་མང་ཆེ་བ་ང་བཅས་ར་མཁའ་འགྲོ་གི་མིང་ལས་དྲངས་ཏེ་བཏགས་འོང་། མཁའ་འགྲོ་སངས་རྒྱས་མཁའ་འགྲོའི་ཉི་མ། རིན་ཆེན་མཁའ་འགྲོའི་ཉི་མ། རྡོ་རྗེ་མཁའ་འགྲོའི་ཉི་མ། པདྨ་མཁའ་འགྲོའི་ཉི་མ་ཟེར་འོང་ནི་འོང་མས་ལགས། ཨ་ནི་གི་ཉིནམ་ལས་ཏེ་འཕྲོས་ཏེ་གི་སྦེ་ཏེ་ང་བཅས་ར་སངས་རྒྱས་མཁའ་འགྲོ་གི་ཉི་མ་ལུ་སྐྱེ་བ་ཅིན་མིང་འདི་སངས་རྒྱས་ལས་དྲངས་ཏེ་བཏགས་འོང་མས་སྐྱེས་རྩིས་ནང་ལས། ད་ཨ་ནི་འབདཝ་ད་ལུ་ད་ང་བཅས་ར་སྐྱབས་རྗེ་བཟུམ་ཅིག་འབད་བ་ཅིན་ད་སངས་རྒྱས་མཁའ་འགྲོ་གི་ཉི་མ་ལུ་འཁྲུངས་འཁྲུངས་འོང་ནི་མས། ད་ཨ་ནི་འབདཝ་ད་ལུ་རྩིས་པའི་གི་སྐྱེས་རྩིས་ནང་གི་མིང་འབད་བ་ཅིན་སངས་རྒྱས་ཆོས་གྲུབ་ཟེར་ལགས། ཏེ་དེ་སྦེ་ཞུཝ་ཨིན་ཟེར། ཏེ་མཚམས་བཞུགས་མི་ཡེ་ཤེས་བཟང་མོ་ཟེར་མི་ཅིག་གིས་ཁོ་ལུ་མིང་བཏགས་ནུག་གསུངས་མས། ཨ་ནི་གི་མིང་འདི་བསོད་ནམས་རྒྱ་མཚོ་ཟེར་བཏགས་ནུག་གསུངས་མས། མིང་གཉིས་ཡར་ཟེར། དེ་ལས་ཆོས་སྒོ་ཐོག་མ་ཞུགས་པའི་ཚེ་ན་ལུ་ད་གྲུབ་དབང་བླ་མ་བསོད་ནམས་བཟང་པོའི་ཞབས་ས་མས་སྨོ་ལགས། བླ་མ་བསོད་ནམས་བཟང་པོ་གིས་ཁོ་ལུ་མཚན་གནང་མི་འདི་འགྱུར་མེད་བསྟན་འཛིན་ཟེར་དེ་སྦེ་བཏགས་ནུག་ཟེར། གདུང་སྲས་འཕྲིན་ལས་ནོར་བུ་གིས་བསྟན་པའི་ཉི་མ་ཟེར་གནང་ནུག་ཟེར། དེ་ལས་ཚེ་མཚམས་ལྷ་པ་རིན་པོ་ཆེ་ཧེ་མ་སྐྱབས་རྗེ་ཆུང་ཀུ་ཅིག་སྦེ་བཞུགསཔ་ད་བྱབས་ཁྲུས་ཞུ་ཨ་ནི་སྦེ་འབད་ས་འདི་ལགས། ཚེ་མཚམས་ལྷ་པ་རིན་པོ་ཆེ་ཟེར་མི་འདི་གིས་བཀྲ་ཤིས་རྣམ་རྒྱལ་ཟེར་བཏགས་ནུག་ཟེར་མིང་ལྔ་ཡར་ཟེར། ལྷོ་བྲག་ནམ་མཁའི་སྙིང་པོ་སྐུ་གོང་མ་འདི་ཨིན་ལགས། ཨ་ནི་གིས་ཏེ་སྐྱབས་རྗེ་གི་མིང་ཚངས་པ་ཚེ་རིང་ཟེར་གནང་ནུག་ཟེར་དྲུག། དེ་ལས་ཨ་ནི་འདི་ཚུ་ཆ་མཉམ་ར་ཁོ་རའི་གི་ཡབ་ཀྱིས་ཏེ་ད་ཨ་པ་གིས་ཨ་ནི་སྦེ་སླབ་སྟེ་ཡོད་ཟེར་ང་ལས་ཐོས། ཏེ་དེ་ལས་མར་ རྒྱ་གར་གྱི་གཡུས་ཁ་ལུ་ལྷོད་པའི་སྒང་ལས་ཏེ་འབྲུག་པ་ཐུགས་སྲས་རིན་པོ་ཆེ་གི་ཞབས་ས་ལུ་གཙུག་ཕུད་ཕུལ། སྡོམ་པ་འདི་ཚུ་ཞུཝ་ད་ལུ་ཏེ་ད་ཁོ་གི་མིང་ལུ་ངག་དབང་ཡོན་ཏན་ཚུལ་ཁྲིམས་རྒྱ་མཚོ་ཟེར་གནང་ཡི་ཟེར། བདུན། རྒྱལ་དབང་ཀརྨ་པ་སྐུ་ཕྲེང་16པ་རང་བྱུང་རིག་པའི་རྡོ་རྗེ་གིས་གནང་མི་འདི་ཀརྨ་ཕུན་ཚོགས་ཟེར། ད་ཀརྨ་པའི་ཞབས་ས་ལས་ཞུ་མི་གི་མིང་འདི་ཚུ་ཆ་མཉམ་ཀརྨ་ལས་དྲངས་ཏེ་ཐོནམ་མས་ལགས། ཀརྨ་ཕུན་ཚོགས་ཆོས་འཕེལ་ཨིན་ཟེར། ཀརྨ་ཕུན་ཚོགས་ཆོས་འཕེལ་ཟེར་གནང་ཡི་ཟེར་མས། བདུད་འཇོམས་འཇིགས་བྲལ་ཡེ་ཤེས་རྡོ་རྗེ་གིས་ཏེ་ག་ཅི་གནང་ཡི་ཟེར་བ་ཅིན་ཏེ་འཇིགས་མེད་ཆོས་ཀྱི་གྲགས་པ་ཟེར་ཏེ་དེ་སྦེ་གནང་ཡི་ཟེར་མིང་དགུ། ཏེ་དགེ་ཚུལ་གྱི་སྡོམ་པ་ཞུ་ཡི་གི་ད་དགེ་ཚུལ་གྱི་སྡོམ་པའི་མིང་ཅིག་འོང་ནི་ཡོད་པ་ལགས། བརྗེ་བ་གསུམ་ཟེརཝ་ད་ལུ་མིང་བརྗེ་བ་རྟགས་བརྗེ་བ་བསམ་པ་བརྗེ་བ་ཟེརཝ་ད་ལུ་ད་ཨ་ནི་དགེ་ཚུལ་གྱི་སྡོམ་པ་ཞུ་བའི་སྐབས་ལུ་འབད་བ་ཅིན་རིན་ཆེན་རྒྱལ་མཚན་ཟེར་ཨིན་ཟེར་མས། ད་དེ་ལས་བྱང་ཆུབ་སེམས་བསྐྱེད་ཀྱི་སྡོམ་པ་ཞུ་ཡི་ཟེར་འབད་བ་ཅིན་ཏེ་ཡར་བྱང་སྡོམ་གྱི་སྡོམ་པ་ཞུ་བའི་མཚན་འབད་བ་ཅིན་བྱང་སེམས་ཡེ་ཤེས་འོད་འཕྲོ་ཟེར་སླབ་ཨིན་ཟེར། གྲུབ་ཐོབ་81གི་དབང་ཞུ་ཡི་གི་གསང་མཚན་ལུ་འབད་བ་ཅིན་ཤཱནྟི་དེབ་ཟེར་བབས་ཅི་ཟེར་མས། ད་ཨ་ནི་ཁོ་ར་རང་དོན་སྒྲུབ་པའི་འདོད་རྒྱལ་གྱི་མིང་མས་པ་ལགས། ད་ཨ་ནི་འབད་བ་ཅིན་ལས་ཏེ་ང་བཅས་ར་མར་སྤུངས་ཐིམ་གྲྭ་ཚང་ནང་ལུ་སྐྱབས་རྗེ་གི་གོ་གནས་བཞུགས་བཞུགས་པའི་སྐབས་ལུ་ཏེ་ལས་དང་བྱ་བ་ག་ཅི་ར་འབད་རུང་ཏེ་གཞན་གྱིས་སླབ་པའི་གི་ཁ་ལུ་མ་གསན་མས། ཏེ་སྐྱབས་རྗེ་ཁོ་ར་གིས་ཐུགས་བཞེད་གནང་སྟེ་འབད་ནི་འདི་གིས་ཏེ་ད་ཁོ་ལུ་སྐུར་སྟོད་རྡོ་ཕུག་ཟེར་མི་གི་མིང་ཡང་ཐོབ་ཅི་ཟེར་མས་ལགས། ད་སྨོ་ལགས། ད་དེ་གི་བཅུ་གསུམ་ཡར་སོང་ནུག། སྐུར་སྟོད་རྡོ་ཕུག་ཞེས་སུ་གྲགས། སྐུར་སྟོད་རྡོ་ཕུག་མིང་ཡང་འཛིན་ཟེར་འདུག་ལགས། ཏེ་ཧེ་མ་འབྲུག་རྒྱལ་བཞི་པ་གིས་གསུངམ་མས་ལོ་པ་ལགས། ད་རེས་མར་རྗེས་ལུ་གྲྭ་ཚང་ནང་ཡོད་ཚུ་གིས་མཚན་ཅིག་གསོལ་ད་ནུག། ཁྱེད་ཀྱིས་གོ་ཡི་ག་ཟེར། ཏེ་མ་གོ་ལགས་ཟེར་ཞུཝ་ད་ལུ་སྐུར་སྟོད་རྡོ་ཕུག་ཟེར་མས། རྡོ་ཕུག་ཟེར། ཏེ་ཡང་འབྲུག་རྒྱལ་བཞི་པ་གིས་ཨ་ནི་སྦེ་ཏེ་གསན་མི་ལོ་རྒྱུས་འདུག་ལགས། དེ་ལས་རང་ལྗོངས་ཡུལ་གྲུ་མཐའ་དག་ཏུ། དབང་བསྐུར་ལ་སོགས་བྱས་པའི་དུས། འབུལ་བ་གཞན་གྱིས་ཁྱེར་ཙ་ན། སེ་གོལ་བྱ་ཐུང་ཞེས་སུ་གྲགས་ཟེར། དེ་ལས་ཏེ་ད་ང་བཅས་ར་རྫོང་ཁག་ཉི་ཤུ་ག་ལྷག་པ་སྨོན་ལམ་ཚོགས་ཁྲིད་བཀའ་ཆོས་འདི་ཚུ་གནང་སྦེ་ཏེ་བྱོནམ་ད་ལུ་ཁོ་ར་ཡང་ཁྲི་གུ་ལུ་ཏེ་གཡོ་འགུལ་ག་ནི་མེད་པར་བཞུགས། ཏེ་གསོལ་ཇ་འདི་ཐུགས་མཉེས་པ་སྨོ། གསོལ་ཇ་ཁྲིག་ཁྲི་ར་བཞེས། ཏེ་མར་འབུལ་བ་འདི་ཏེ་མར་ལས་མར་རོགས་གཞན་གྱིས་འབག་ཅི་འབག་ཅི་འགྱོཝ་ད་ལུ་ཏེ་སེ་གོལ་བྱ་ཐུང་ཟེར་ཏེ་དེ་སྦེ་བཏགས་ནུག་གསུངམ་མས། ད་དེ་ཚུ་ད་སྐྱབས་རྗེ་ཁོ་རའི་གི་ཞལ་ལས་གསུངས་གསུངསམ་ཨིན་མས། ད་རུང་སྐྱབས་རྗེ་གི་ཞལ་ལས་དེ་སྦེ་གསུངས་དེས་ཟེར། ཏེ་ད་རེས་ནངས་པ་ང་བཅས་ར་མི་ལ་ལུ་ཅིག་གིས་ཏེ་ད་ཡོངས་འབྲེལ་ནང་འབད་ཏེ་རང་གི་མིང་སེ་གོལ་བྱ་ཐུང་ཟེར་བྲིས་མི་འདུག་ལགས། ད་ཨ་ནི་འདི་ཚུ་མ་པ་ལས་ར་མི་རུང་ཟེར་ཞུ་ནི་ལགས། སྐྱབས་རྗེ་ཁོ་ར་གིས་ཁོ་རའི་གི་གནས་ཚུལ་གསུངས་མི་འདི་ལུ་ང་བཅས་ཀྱིས་དེ་ལུ་བལྟ་སྟེ་གིས་སྦེ་ད་རུང་ཁོ་ར་གིས་ར་སེ་གོལ་བྱ་ཐུང་ཟེར་གསུངས་དེས་ཟེར། སྐུར་སྟོད་རྡོ་ཕུག་ཟེར་གསུངས་དེས་ཟེར་དེ་སྦེ་ཞུ་བ་ཅིན་ཉེས་པ་འདི་རང་ལུ་འཁྲི་ནི་ལགས། དེ་རང་ལུ་ཉེས་པ་འཁྲི་ནི་མ་གཏོགས་ཅིག་པོ་སྐྱབས་རྗེ་ལུ་འདི་ཏེ་རུང་ཏེ་ད་ང་བཅས་ར་ཁྲུས་གསོལ་ཕུལ་ཏེ་ཞུ་ནི་འདུག་མེན་ན། དགེ་བའི་སྐུ་ལ་ཉེས་པ་མི་མངའ་ཡང་། སེམས་ཅན་ལུས་ཀྱི་སྒྲིབ་པ་སྦྱང་སླད་དུ། དགེ་བའི་སྐུ་ལ་ཁྲུས་ཆབ་འདི་གསོལ་བས། སེམས་ཅན་ལུས་ཀྱི་སྒྲིབ་པ་དག་གྱུར་ཅིག་ཟེར། ད་ཨ་ནི་འབདཝ་ད་ཡང་དགེ་བའི་སྐུ་ལུ་འདི་ཉེས་པ་ག་ནི་མེད། དཔེར་ན་མཚམས་མེད་ལྔ་ཡི་ལས་ནང་ལས་དེ་བཞིན་གཤེགས་པའི་སྐུ་ལ་ངན་སེམས་ཀྱི་ཁྲག་འབྱིན་ཟེར་བའི་སྐབས་སུ་ལུ་ང་བཅས་ར་ངན་སེམས་ཀྱི་ཁྲག་འབྱིན་མ་གཏོགས་ཅིག་པོ་སངས་རྒྱས་ཀྱིས་ང་བཅས་སངས་རྒྱས་བསད་བཀྲོངས་འབད་མི་ཚུགས་པ་ཏེ། ཨིན་རུང་ངན་སེམས་ལས་བརྟེན་ཏེ་གིས་སྦེ་རང་ལུ་ཏེ་མཚམས་མེད་ལྔ་ཡི་སྡིག་པ་འཁྲིཝ་ཡོད་དོ་སྨོ། ཨ་ནི་བཟུམ་སྦེ་སྐྱབས་རྗེ་ཁོ་ར་གིས་སེ་གོལ་བྱ་ཐུང་ལོ་སྐུར་སྟོད་རྡོ་ཕུག་ལོ་ཟེར་དེ་སྦེ་གསུངས་ནུག་ཟེར་མི་འདི་གུ་གཞི་བཞག་སྟེ་གིས་སྦེ་ཏེ་རང་གིས་ཏེ་དེ་ཚུ་བེད་སྤྱོད་བཏང་པ་ཅིན་ཏེ་དེ་མ་པ་ལས་ར་མི་རུང་ཟེར། རང་གི་རྩ་བའི་བླ་མ་འདི་ཏེ་ད་སངས་རྒྱས་ཀུན་འདུས་ཀྱི་བདག་ཉིད་ཨིན། ཏེ་ད་ཅི་མཛད་ལེགས་པར་མཐོང་ཡི་གི་དག་སྣང་ཅི་གསུང་བཀའ་བཞིན་སྒྲུབ་པའི་མོས་གུས་ཀྱི་སྒོ་ནས་འབད་ནི་མ་གཏོགས་ཅིག་པོ་བླ་མ་གིས་ཁོ་རའི་རྣམ་ཐར་ནང་ཨ་ནི་སྦེ་གསུངས་དེས་ཟེརཝ་ཅིག་ཏེ་ཕྲང་ཕྲང་དེ་གུ་ཏེ་ད་ཧན་ཏ་དེ་གུ་བཀལ་ཏེ་གིས་སྦེ་མནོ་ཚད་དྲན་ཚད་འབད་བ་ཅིན་ཏེ་རང་བསོད་ནམས་ཟད་པའི་གི་རྒྱུ་ཏེ་དེ་སྦེ་ཨིན་པས། དེ་འབད་ནི་འདི་གིས་ཐུགས་ཀྱི་དྲན་སྐུལ་སྦེ་ཞུ་དོ་ཟེར་ཞུ་ནི། ད་ཨ་ནི་འབདཝ་ད་ལུ་ད་མིང་གི་རྣམ་གྲངས་འདི་ཏེ་ད་ཚུ་ནང་འབྲེལ་བ་འདུག་མནོ་སྟེ་གིས་ཞུ་དོ་ཨིན་ལགས། ཏེ་མིང་ཅི་ཡིན་གསུངས་པས། ཕས་བླ་མ་རྣམས་ཀྱི་མིང་རིགས་གནང་ཚུལ་ཞུས་ནས་ཟེར། ད་བླ་མ་ཨ་ནི་གིས་ཨ་ནི་སྦེ་གནང་ཡི། ཨ་ནི་གིས་ཨ་ནི་སྦེ་གནང་ཡི་ཟེར། ད་ཡབ་ཀྱིས་སྐྱབས་རྗེ་གི་ཡབ་ཀྱིས་ཡང་ཏེ་ཁྲི་ཟུར་རིན་པོ་ཆེ་ལུ་དེ་སྦེ་ཞུཝ་ད་ལུ་ཏེ་ད་མིང་མང་ར་མང་ནི་འདི་གིས་ཏེ་མིང་ཆ་མཉམ་སླབ་ད་པ་ཅིན་ཏེ་ཡུདཔ་ཅིག་ཧ་ལམ་ཏེ་ད་མིང་12་13ཅིག་མས་སྨོ། ཏེ་མི་རིག་པ་མེད་མི་ཅིག་འབད་བ་ཅིན་ཏེ་ད་ཆ་མཉམ་བཅོ་དགོ་པ་ཅིན་ང་ད་བ་ཅིན་ཧབ་ཐ་སྦེ་བཟུང་རུང་ཡང་མི་ཆོག་ནི་གི་ཉེན་ཁ་འདུག་ཨིན་མས། ད་ཨ་ནི་འབདཝ་ད་ད་རེས་ནངས་པ་ང་བཅས་ར་ཏེ་ད་བླམ་སྦོམ་འདི་ཚུ་གི་མཚན་འདི་ཚུ་གནམ་མེད་ས་མེད་རིང་སྟེ་གིས་སྦེ་སྨོ། ཏེ་ད་རྒྱལ་དབང་ཐམས་ཅད་མཁྱེན་པ་ལྷ་མིའི་རྣམ་འདྲེན་ཆེན་པོ་འཛམ་གླིང་ཞི་བདེའི་དེད་དཔོན་ག་ཅི་ལོ་ཟེར། ཏེ་རྒྱལ་བ་རིན་པོ་ཆེ་གི་མཚན་འདི་མ་བརྗོད་ད་རྒྱལ་བ་རིན་པོ་ཆེ་ཁོ་ར་ཞལ་བཞུགས་ནི་འདུག་པ་ཏེ། ད་མིང་དེ་འདྲའི་མིང་ད་ཡོང་ས་མ་རེད་ཟེར། ད་ཨ་ནི་བཟུམ་སྦེ་ཏེ་རྒྱལ་བ་ཐམས་ཅད་མཁྱེན་པ་ག་ཅི་འཛམ་གླིང་ཞི་བདེའི་དེད་དཔོན་དེ་ལས་ངག་དབང་བློ་བཟང་ཡོན་ཏན་རྒྱ་མཚོ་ཟེར་ཨ་ནི་སྦེ་འབདཝ་ད་ལུ་ཡུདཔ་ཅིག་ཤུལ་ལས་ཕྱེད་ཀ་དེ་ཅིག་ཐོནམ་མས་པ། ཏེ་ཕྱེད་ཀ་དེ་ཅིག་ཐོནམ་ད་ལུ་ད་སྐྱབས་མགོན་རིན་པོ་ཆེ་ཁོ་ར་ཡང་ཏེ་ཞལ་གྱིས་ཞུ་ཏེ་ད་ཨ་ནི་འབདཝ་ད་ལུ་ཏེ་མིང་འདི་ང་བཅས་ར་ཧ་ཅང་གི་མང་དྲགས་པ་ཅིན་དེ་ལས་ཏེ་ང་བཅས་ར་མི་གིས་ཏེ་མིང་ཟེར་མི་འདི་ཏེ་ད་ཁོ་ར་ཕར་ཨ་ནི་ཨ་ནི་ཨིན་པ་མཚོན་པའི་གི་ཆེད་དུ་འབད་དོ་བ་སྨོ། མིང་དུ་གདགས་པ་མ་མཛད་ན། འཇིག་རྟེན་ཐམས་ཅད་རྨོངས་པར་འགྱུར་ཟེར། ཏེ་མགོན་པོ་ཐབས་མཁས་པས་ཆོས་རྣམས་མིང་དུ་གདགས་པར་མཛད་ཟེར། ཏེ་གསུངས་དོ་བཟུམ་སྦེ་མིང་ཅིག་བཏགས་མ་བཞག་པ་ཅིན་ཏེ་ག་ཅི་ཟེར་མི་འདི་ཏེ་ད་མ་གི་འདི་ཡར་འབག་ཤོག་ཟེར་སླབ་པ་ཅིན་མ་ག་དེམ་མ་ཅ་ལ་ག་ཡང་མ་སླབ་པར་བཀྲམ་བཞག་སྦེ་སྦེ། ཏེ་ཅ་ལ་འདི་ཚུ་ལུ་མེ་ག་ནི་ཡང་མེད་པ་ཅིན་ཏེ་ཡར་ལས་མར་མི་ཅིག་གིས་ཝའི་ཨ་མ་གི་ཅ་ལ་འདི་ཡར་འབག་ཤོག་ལོ། ཅ་ལ་ག་ཏེ་བསྐྱལ་ནི་སྨོ། ད་ཨ་ནི་འབདཝ་ད་ལུ་མར་ལུ་ཏེ་བྱམས་ཇི་ཟེར་བོ་ཏོལ་ཟེར་ཕོརཔ་ཟེར་ཐ་ལི་ཟེར་ཅ་མིང་སོ་སོ་བཏགས་བཞགཔ་ད་ལུ་དེ་ལས་ཏེ་ཡར་ལས་མར་ཅ་ལ་གི་མིང་བཏོན་ལ་བྱམས་ཇི་ཡར་འབག་ཤོག་ཟེར་བ་ཅིན་མཆུ་ཏོ་ཡོད་མི་འདི་འཐུ་བསྐྱལ། ཕོརཔ་ཡར་འབག་ཤོག་ཟེར་མི་ཅིག་ཟེར་བ་ཅིན་བཞེས་སྒོ་ཟ་ནི་འཐུ་བསྐྱལ་ཚུགས་མི་འདི་ཨ་ནི་མིང་འདི་གི་མིང་གི་ཐ་སྙད་འདི་ལས་བརྟེན་ཏེ་གི་གོ་བ་ཏེ་ད་བརྡ་སྤྲོད་མི་འདི་ཨ་ནི་སྨོ། ད་ཨ་ནི་འབདཝ་ད་ང་བཅས་ར་ཕར་ཏེ་དབུ་མ་བཤད་པའི་སྐབས་སུ་ལས་ཏེ་མིང་གི་ཐ་སྙད་ཀྱི་དབང་གིས་བཞག་པ་མ་ཡིན་པར་ཡུལ་རང་གི་སྡོད་ལུགས་ཀྱི་ངོས་ནས་གྲུབ་པ་ཟེར་ཏེ་སླབ་ནི་ཅིག་ཡོདཔ། ད་དེ་ཚུ་བཞག་ད། ད་ཨ་ནི་འབདཝ་ད་ལུ་མིང་ཅི་ཡིན་གསུང་བ་ལ། ད་ཕར་བླ་མ་རྣམས་ཀྱིས་མིང་རེ་རེ་གནང་ཚུལ་ཞུཝ་ད་ལུ་ད་མིང་ལེ་ཤ་སྦེ་ད་ག་ཏེ་གུ་ཐག་བཅད་ན་མ་ཤེས་པར་ད་ཨ་ནི་སྦེ་ཡོད་ཟེར། ད་མར་གྲྭ་ས་ནང་བཞུགས་པའི་སྐབས་ལུ་ཏེ་པདྨ་སྤྲུལ་སྐུ་པདྨ་སྤྲུལ་སྐུ་ཟེར་ཏེ་ད་ཨ་ནི་སྦེ་གསུངས་ཏེ་ཞུ་སྟེ་གི་བཞགཔ་མས་པ་ལགས། རྒྱལ་མཚན་སྤྲུལ་སྐུ་དང་པདྨ་སྤྲུལ་སྐུ་ཟེར། ད་ཨ་ནི་འབདཝ་ད་ལུ་ཏེ་དེ་ལས་ཡར་སྐྱབས་རྗེ་ཁྲི་ཟུར་རིན་པོ་ཆེ་ལུ་ཏེ་ཞུཝ་ད་ཏེ་སྐྱབས་རྗེ་ཁྲི་ཟུར་རིན་པོ་ཆེ་གིས་ཏེ་ད་བདུད་འཇོམས་རིན་པོ་ཆེ་གིས་གནང་མི་གི་མིང་འཇིགས་མེད་ཆོས་གྲགས་ཟེར་མི་འདི་ལེགས་ཤོམ་འདུག། ཨ་ནི་གུ་བཞག་ཟེར་ད་ཨ་ནི་སྦེ་ཐག་གཅོད་མཛད་ཅི་ཟེར་མས། ད་ཨ་ནི་ད་རེས་སྐྱབས་རྗེ་གི་མིང་འདི་གུ་བཞག་གེ་ལགས། ད་ཨ་ནི་འབདཝ་ད་ལུ་ཏེ་སྐྱབས་རྗེ་གིས་མར་ལས་མཚན་མིང་གི་རྣམ་གྲངས་ཁོ་རའི་མཚན་གྱི་རྣམ་གྲངས་གསུངས་མི་འདི་ཚུ་ལུ་ཏེ་ད་ང་བཅས་ར་གི་མར་འོག་ལས་གསེར་སྐུ་བྱ་ཐུང་ལོ་སྐུར་སྟོད་རྡོ་ཕུག་ལོ་ཟེར་མི་འདི་ཚུ་གུ་བསྙད་བཏགས་ཏེ་གི་སྦེ་ད་རེས་ནངས་པ་ང་གིས་ཡོངས་འབྲེལ་རེ་རེ་གཉིས་ནང་ཕར་ཏེ་ད་ཨ་ནི་འདི་ཚུ་སྦེ་ཨ་ནི་ང་བཅས་ར་སླབ་ཆོགཔ་ར་འོང་ནི་མས་ལགས། ད་ཨ་ནི་མིང་བེད་སྤྱོད་བཏང་མི་མཐོང་ཅི་ཟེར་ཞུ་ནི་ལགས། ད་ཨ་ནི་བཟུམ་འབད་བ་ཅིན་ད་གནམ་མེད་ས་མེད་ཀྱི་ལོག་ལྟ་ཨིན་ཟེར། ཏེ་ད་ང་བཅས་ར་རོགས་བོདཔ་འདི་ཚུ་གིས་སླབ་ཨིན་ལགས། ཁྱེད་འབྲུགཔ་འདི་ཚུ་ག་ཅི་སྨོ་ཟེར། རང་གི་རྩ་བའི་བླམ་ལུ་གུས་ཞབས་ག་ནི་ཡང་མིན་ནུག་ཟེར། གྲྭ་རྒན་འདི་ཟེར་བླམ་འདི་ཟེར་ཨ་ནི་སྦེ་ཏེ་ཞུཝ་མས་ཟེར་ཨིན་མས། ཏེ་ད་རེས་ནངས་པ་ཨ་ནི་འདུག་པ། ཏེ་ཧེ་མ་ང་བཅས་ཏེ་ད་མནོ་ནི་མེད། ཨ་ནི་འབདཝ་ད་ལུ་ཏེ་ང་བཅས་ར་གི་རྩ་བའི་བླ་མ་ལུ་ཏེ་གྲྭ་རྒན་ཟེར་ད་ཨ་ནི་སྦེ་ཏེ་ཞུ་སྟེ་གི་སྦེ་འབད་ཡི་ལགས། ད་རེས་མནོ་བསམ་བཏངམ་ད་ལུ་གནམ་མེད་ས་མེད་ཀྱི་ཏེ་གུས་ཞབས་མེད་པའི་གི་རྟགས་བཟུམ་ཅིག་སྦེ་ཡར་སོ་འདུག་པ། ད་ཨ་ནི་བཟུམ་མ་པ་ལས་ར་མ་མཛད་ཟེར་ཞུ་ནི། ད་ང་བཅས་ར་གྲྭ་ས་ནང་འབད་རུང་བཤད་གྲྭ་ནང་འབད་ས་ཅིག་རུང་རང་གི་ཏེ་བླང་དོར་གྱི་གནས་བསྟན་པའི་སློབ་དཔོན་འདི་ཚུ་ལུ་དེ་གི་མཚན་འདི་བཏོན་ཏེ་མི་ཞུ་བས་པ། ཏེ་མིང་སོ་སོ་ཅིག་བཏགས་ཏེ་གི་སྦེ་ཏེ་ཡང་ན་གྲྭ་རྒན་ལོ་ཡང་ན་ག་ཅི་ལོ་ཟེར་ཨ་ནེམ་ཅིག་བཏགས་ཏེ་འོངམ་མས་པ་ལགས། ཏེ་ཕྱོགས་གཅིག་ལས་འབད་བ་ཅིན་ཏེ་དགོད་བྲ་ཡི། མིང་ཙམ་ཅིག་མས། ཐ་སྙད་ཙམ་ཅིག་མས། ཨིན་རུང་ཀུན་རྫོབ་བདེན་པའི་གི་རྣམ་གཞག་འདི་ལུ་ཡང་བརྩི་དགོ། རང་གི་ཡུལ་གོང་མ་ལྷག་པར་དུ་རང་ལུ་བླང་དོར་གྱི་གནས་སྟོན་པ་ཚེ་འདི་ཕྱི་གཉིས་ཀྱི་ལམ་སྟོན་པའི་སྐྱབས་གནས་ཀྱི་དམ་པ་འདི་ཚུ་ལུ་ཏེ་ད་མཚན་ཨ་ནི་སྦེ་གང་མེད་གོ་མེད་སྦེ་ཞུ་བ་ཅིན་ཏེ་རང་ལུ་ཏེ་ཉེས་པ་བསམ་གྱིས་མི་ཁྱབ་པ་ཕོགཔ་ཨིན་ལགས། ད་ཨ་ནི་འབདཝ་ད་ལུ་བླ་མའི་སྐུ་གསུང་ཐུགས་ཀྱི་དམ་ཚིག་ཉམས་པ་ཟེར་མི་འདི་ཏེ་རྒྱུ་རྐྱེན་ཨ་ནི་ལས་བརྟེན་ཏེ་གི་འགྱོ་ནི་ཉེན་ཁ་འདུག། ཨ་ནི་སྦེ་འབད་ནི་འདི་གིས་ཏེ་ཐུགས་དྲན་ད་བཏོན་ཏེ་གི་སྦེ་གནང་གནང་ཟེར་ཏེ་དེ་སྦེ་ཞུ་ནི་ལགས། ད་ལགས་སོ། ད་རེས་ཀྱི་སྐབས་སུ་བབ་པ་ཨ་ནི་བཞག་གེ་ལགས།